ལགས་སོ། སྒྲ་མི་སེང་གེ་ཚང་གི་དྲིམ་ལུ་ཕུལ་གེ། ལགས་སོ་བཀའ་དྲིན་ཆེ་ལགས། ཏེ་མ་པ་ང་རའི་ཁ་ཐུག་ལས་འབད་རུང་དངུལ་རྩིས་བློན་པོ་གིས་ནཱ་ལུ་ཞུ་གནང་དོ་བཟུམ་སྦེ་ཏེ་ང་གིས་ང་རའི་བསམ་འཆར་འབད་རུང་དེ་ཙམ་ཅིག་སྦེ་ར་ཨིན་ལགས། ད་མ་པ་ང་བཅས་ར་ནང་འཁོད་ནང་ལས་བཟོ་མི་གི་ས་ཕག་ཆུ་གིས་འབད་དེ་འབད་རུང་འདྲ་ག་ཅི་ར་འབད་དེ་འབད་རུང་འདུག་ལགས། ཏེ་དེ་འབདཝ་ད་ལངམ་མིན་འདུག་ཟེར་ཞུ་ནི་ལགས། ད་དཔེར་ན་ཏེ་ད་ང་བཅས་ར་གི་གཞན་མི་གི་རྫོང་ཁག་ནང་ལུ་ཕར་ཏེ་ཐ་ན་མོང་སྒར་རྫོང་ཁག་བཟུམ་ཅིག་བལྟ་སྟེ་འབད་རུང་ར་ཏེ་སྒྲིང་ཁྱིམ་རྐྱབ་མི་ལེ་ཤ་ཅིག་ཐོན་འབདཝ་ད་ཏེ་འདི་ཚུ་དགོ་ཟེར་བ་ཅིན་ཏེ་ཕག་ཆུ་འདི་བཏོན་པ་ཅིན་ཏེ་བསམ་གྲུབ་ལྗོངས་མཁར་ལས་སྦེ་ཏེ་ངང་ལམ་ལས་སྦེ་བཏོན་པ་ཅིན་ཡུདཔ་ཐེངས་ཅིག་གུ་ཡང་རྒྱལ་པོ་ཞིང་ལུ་ལྷོད་འོང་ཟེར་ཞུ་ནི་ལགས། ཏེ་ང་བཅས་རའི་ནང་འཁོད་ཀྱི་ཕག་ཆུ་འདི་ཏེ་ཕར་ལུ་མེད་འབད་བ་ཅིན་ཏེ་ག་ཏེ་ལས་བཏོན་དགོ་ཟེར་བ་ཅིན་ལ་ལུ་ཐིམ་ཕུག་ལས་བཏོན་དགོ་འོང་ག་མི་ཤེས། ལ་ལུ་དབང་འདུས་ལས་བཏོན་དགོ་འོང་ག་མི་ཤེས་ལགས། ད་ཨ་ནི་འབདཝ་ད་ཏེ་གོང་ཚད་འདི་ཏེ་ཐེབས་སྦེ་འགྱོ་ནི་གི་ཉེན་ཁ་ལགས། དང་པ་འདི་ཨིན་མས་ལགས། གཉིས་པ་ཟེརཝ་ད་ཏེ་ཨ་ནི་ས་ཕག་ཆུ་བཟོཝ་ད་ཏེ་ནང་ཆེ་གི་ང་བཅས་ར་ནཱ་ཅ་ཆས་རྒྱོབ་རྒྱོབ་ལངམ་མ་ལངམ་ཡོད་ཟེར་མི་འདི་ཏེ་ད་རེས་ཀྱི་གནས་སྟངས་བཟུམ་ཅིག་འབད་བ་ཅིན་ཏེ་ཁ་ཙ་ཁ་ཉིནམ་ནཱ་ལུ་གནས་ཚུལ་ཐོན་ཡི་ལགས། ང་བཅས་ར་གི་བྱེམ་འདི་མི་ཐོབ་པས་ད་ལགས། ཏེ་ནཱ་ཐིམ་ཕུག་ལུ་སྒྲིང་ཁྱིམ་རྐྱབ་མི་ཚུ་ག་ར་མར་ད་རེས་དུས་ཚོད་ཨ་ནེམ་ཅིག་ཁར་མར་ཕུན་ཚོགས་གླིང་ལས་བཏོན་དགོ་པས་ལགས། ཏེ་ཨ་ནི་ཕག་ཆུ་བཟོ་མི་འདི་ཚུ་གིས་བྱེམ་གཞན་ཁ་ལས་བཏོན་ཏེ་གིས་སྦེ་ནཱ་ལུ་བཟོ་སྡོད་པ་ཅིན་ཏེ་གོང་ཚད་འདི་ཏེ་མ་གི་ས་དམརཔོ་གི་ཕག་ཆུ་དང་ཏེ་དབྱེ་བ་འདི་ག་ནི་ཡང་མེདཔ་ཅིག་སྦེ་འགྱོ་ནི་མས་ལགས། ཏེ་མཇུག་ར་ཨ་ནི་སྤུས་ཚད་ཀྱི་ཁྱད་པར་ཏེ་གནམ་མེད་ས་མེད་འདུག་ཟེར་ཞུ་ནི་ལགས། ཏེ་རོགས་ཕག་ཆུ་དམརཔོ་འབད་བ་ཅིན་ཏེ་ལོ་བརྒྱ་སྦེ་ཐུབ་པའི་གི་ཏེ་ལོ་རྒྱུས་ཨིན་མས། ཏེ་གཞན་མི་འདི་ཚུ་འབད་བ་ཅིན་ཏེ་50་60་དེ་ཅིག་ལས་ཡོདཔ་ཅིག་ལས་ང་བཅས་ར་གི་རྩི་ས་གི་རྩི་འདི་ཏེ་ཟས་བཅུད་འདི་མེདཔ་འགྱོ་བའི་སྒང་ལས་ཏེ་འདི་དེ་སྦེ་ཏེ་ཡུན་མི་རིང་བའི་གི་ལོ་རྒྱུས་ཅིག་དང་དེ་ལས་སྒྲིང་ཁྱིམ་རྐྱབ་ད་ལུ་ཏེ་ལྗིད་ལས་ཀྱི་ཐད་ལས་འབད་དེ་འབད་རུང་ཨ་ནི་རྩི་ས་གི་བཟོ་མི་འདི་གནམ་མེད་ས་མེད་ལྗིད་མས་པ་ལགས། ད་ཨ་ནི་འབད་ནི་འདི་གིས་ག་དེ་སྦེ་འབད་དེ་འབད་རུང་ར་ཏེ་སྟབས་མ་བདེཝ་ཅིག་འདི་འདུག་ཟེར་ཞུ་ནི་ལགས། ཏེ་ང་བཅས་རའི་ནང་འཁོད་ཀྱི་ཐོན་མི་གི་རྒྱབ་སྐྱོར་འདི་ཕུལ་དགོ་པས། ཕུལཝ་དང་བཅས་པ་ལུ་ཏེ་ཁྲལ་འདི་གནམ་མེད་ས་མེད་མཐོ་དྲགས་མེན་པར་ཞིན་ན་ཏེ་རན་ཏོག་ཏོ་ཅིག་བཀལ་བ་ཅིན་འདི་གིས་ར་ཏེ་ཕན་འདི་ཐོགས་ནི་བཟུམ་ཅིག་འདུག། ནམ་ཅིག་གི་ཚེ་ང་བཅས་ར་འབྲུག་རྒྱལ་ཁབ་ནང་ལུ་མ་ལང་ལངམ་སྦེ་ཐོན་པའི་སྒང་ལས་ཏེ་བརྒྱ་ཆ་50་100་སྦེ་བཀལ་ཏེ་འབད་རུང་ར་ཏེ་རྒྱབ་སྐྱོར་ཕུལ་དགོ་མནོ་སྲིད་འདུག་ཟེར་ཞུ་ནི་ལགས། བཀའ་དྲིན་ཆེ།